ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བཞུགས་ཡོད་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་དེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ག་ར་ལེགས་ཤོམ་སྦེ་ར་བཞུགས་ཏེ་འོང་མནོ་བའི་གི་རེ་བ་དང་གཅིག་ཁར་ང་ཤཱཀྱའི་དགེ་སྦྱོང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ལགས། ད་ག་ར་གིས་མཁྱེན་གསལ་ལྟར་དུ་ད་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་ཏེ་ད་རེས་ནངས་པ་ཞུ་དང་ཞུ་བཞིན་པ་ཡོད་མི་དེ་ཏེ་ད་རྗེ་བཙུན་འཕགས་མ་སྒྲོལ་མ་གི་ཏེ་ལོ་རྒྱུས་དེ་མར་ཞུ་དང་ཞུ་བཞིན་པ་ཡོད། ད་ཁ་ཙ་ཁ་ཉིནམ་གྱི་བདུན་ཕྲག་གསུམ་གྱི་ནང་འཁོད་ནང་ལུ་ད་རྗེ་བཙུན་སྒྲོལ་མ་གི་ལོ་རྒྱུས་ད་དོན་ཚན་10གྱི་གྲས་ལས་དོན་ཚན་བདུན་ཐམ་པ་དེ་གོང་དུ་ཞུ་ཚར་ཡི་ཟེར་ཞུ་ནི་ལགས། ད་དཔེ་བཟུམ་ཅིག་འབད་བ་ཅིན་དང་པ་ར་ད་བྱང་ཆུབ་མཆོག་ཏུ་ཐུགས་བསྐྱེད་ཚུལ། དེ་ལས་བུ་མོ་གི་རྟེན་ལུ་སངས་རྒྱས་ནི་ཟེར་བའི་འགྲོ་དོན་མཛད་པའི་དམ་བཅའ། དེ་བཟུམ་སྦེ་ད་རྗེ་བཙུན་སྒྲོལ་མ་ཟེར་བའི་གི་མཚན་ཐོབ་ཚུལ་གྱི་སྐོར། དེ་བཟུམ་སྦེ་རྗེ་བཙུན་སྒྲོལ་མ་ལུ་མཚན་གྱི་རྣམ་གྲངས་དེ་ཚུ་ག་དེ་སྦེ་ར་ཐོབ་ཅི་ག་ད་དེ་གི་སྐོར། དེ་བཟུམ་སྦེ་སངས་རྒྱས་པའི་གི་ཚུལ། དེ་ལས་འགྲོ་དོན་མཛད་པའི་གི་ཚུལ། དེ་ལས་རྗེ་བཙུན་སྒྲོལ་མ་གི་རྒྱུད་བྱུང་ཚུལ་གྱི་སྐོར། ད་དོན་ཚན་བདུན་ཐམ་པ་དེ་གོང་དུ་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་སྐབས་སུ་བབ་པ་དེ་དོན་ཚན་བརྒྱད་པ་ཨིན་ལགས། ད་དོན་ཚན་བརྒྱད་པ་དེ་ག་ཅི་སྨོ་ཟེར་ཞུ་བ་ཅིན་ད་བོད་ཡུལ་དུ་དར་ཚུལ་ཟེར་མི་དེ་ཨིན་པས། ད་བོད་ཡུལ་དུ་དར་ཚུལ་ཟེར་བ་ཅིན་ད་རྗེ་བཙུན་སྒྲོལ་མ་གི་ད་ང་བཅས་ར་ཆོ་ག་ཟེར་ན་ཡང་འདྲ། རྗེ་བཙུན་སྒྲོལ་མ་གི་བསྟོད་པ་དེ་ཚུ་མར་འདོན་ནི་ཟེར་ན་ཡང་འདྲ། དེ་བཟུམ་སྦེ་གི་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་ལ་སོགས་པའི་གི་ལུགས་སྲོལ་ཟེར་ན་ཡང་འདྲ། ད་ཆོས་ཟེར་ན་ཡང་འདྲ། ད་ཨ་ནི་དེ་བོད་གངས་ཅན་གྱི་ལྗོངས་ལུ་ད་ག་དེ་སྦེ་ར་དར་ཅི་ག་ད་དེ་གི་སྐོར་ཨིན་པས་ཟེར་ཞུ་ནི་ལགས། ད་དེ་ཞུ་དགོ་མི་དེ་ག་ཅི་སྦེ་ཟེར་ཞུ་བ་ཅིན་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་དེ་གི་སྐོར་ཤེས་དགོ་པ་ཅིན་དང་པ་དེ་ཡང་བོད་གངས་ཅན་གྱི་ལྗོངས་ལུ་ག་དེ་སྦེ་དར་ཅི་ག་ད་དེ་གི་སྐོར་ལས་ཤེས་དགོ་ལགས། དེ་མ་ཤེས་པ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་སྦེ་འོང་ཡི་ག་ད་དེ་གི་སྐོར་ལས་དེ་ཤེས་ཚུགས་པར་ལཱ་ཁག་ཡོད་ཟེར་ཞུ་ནི། དེ་འབད་ནི་དེ་གིས་དེ་དང་པ་ར་བོད་ཀྱི་རྒྱལ་ཁབ་ནང་ན་ལུ་དེ་ག་དེ་སྦེ་ར་དར་སྲོལ་བྱུང་ཡི་ག་ད་དེ་གི་སྐོར་ལས་ཞུ་དགོ་མི་དེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་བོད་ཡུལ་ལུ་ག་དེ་སྦེ་དར་ཅི་ཟེར་ཞུ་བ་ཅིན་ད་བོད་ཀྱི་ཡུལ་ལུ་ད་ལྟོ་མཉམ་མེད་ཇོ་བོ་རྗེ་ཟེར་ད་ཨིན་རུང་ད་ཁོ་ར་འདི་རྒྱ་གར་གྱི་འཕགས་པ་ཅིག་ཨིན། ད་ཇོ་བོ་རྗེ་ལས་འགོ་བཟུང་སྟེ་གིས་སྦེ་ད་བོད་ཀྱི་རྒྱལ་ཁབ་ནང་ལུ་རྗེ་བཙུན་སྒྲོལ་མ་གི་ད་བསྟོད་པ་འདོན་ནི་དང་ཆོ་ག་བཏང་ནི་དང་གསོལཝ་བཏབ་ནི་ལ་སོགས་པ་འདི་མར་རིམ་པ་བཞིན་དུ་སྦེ་དར་དརཝ་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་ཞུ་བ་ཅིན་ད་ཇོ་བོ་རྗེ་གིས་མཉམ་མེད་ཇོ་བོ་རྗེ་གིས་རྗེ་བཙུན་གྱི་སྒྲོལ་མ་དང་ཡི་དམ་གྱི་ལྷར་ལུ་སྦེ་ཏེ་དེ་སྦེ་བསྟེན་གནང་གནངམ་ཨིན། ཡི་དམ་གྱི་ལྷར་བསྟེན་ཞིནམ་ལས་དེ་ལས་རྗེ་བཙུན་སྒྲོལ་མ་ལུ་གསོལཝ་བཏབ། རྗེ་བཙུན་སྒྲོལ་མ་གི་སྒོམ་ཉམས་ལེན་མཛད་དེ་གིས་སྦེ་གནང་བ་ལུ་བརྟེན་ཏེ་དེ་ལས་མཐའ་མའི་མཐའ་དོན་ལུ་རྗེ་བཙུན་སྒྲོལ་མ་གིས་ཏེ་ཇོ་བོ་རྗེ་ལུ་ཞལ་མངོན་སུམ་དུ་དེ་སྦེ་གཟིགས་གཟིགསཔ་ཨིན་ཟེར་ཞུ་ནི་ལགས། དེ་གིས་མ་ཚད་པར་དེ་ལས་ཉིནམ་རེ་རེ་ལུ་རྗེ་བཙུན་སྒྲོལ་མ་གིས་ཇོ་བོ་རྗེ་ལུ་ཏེ་ད་ཆོས་ཀྱི་ཚིག་བཞི་རེ་བཞི་རེ་གསུངས་ཞིནམ་ལས་ད་བྱིན་གྱིས་བརླབས་པའི་གི་སྐྱེས་བུ་དམ་པ་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་དེ་ལས་ཇོ་བོ་རྗེ་རྒྱ་གར་ལས་སྦེ་ཡར་བོད་ལུ་ཕེབས། བོད་ལུ་ཕེབས་པ་ལུ་བརྟེན་ཏེ་དེ་ལས་ཡར་ལུ་རྗེ་བཙུན་སྒྲོལ་མ་གི་ཆོས་སྐུའི་འཁོར་ལོ་ལེ་ཤ་ཅིག་མར་ད་བོད་མི་གི་བོད་པའི་གི་མི་སེར་དེ་ཚུ་ལུ་ཏེ་དེ་སྦེ་གསུངས་གནང་གནངམ་ཨིན། དེ་ལས་བརྟེན་ཏེ་གིས་སྦེ་ད་བོད་རྒྱལ་ཁབ་ནང་ལུ་བོད་མི་མི་སེར་ལེ་ཤ་ཅིག་དང་གཅིག་ཁར་ལུ་རྗེ་བཙུན་སྒྲོལ་མ་དང་འཕགས་པ་སྤྱན་རས་གཟིགས་ལ་སོགས་པའི་གི་ད་རྗེ་བཙུན་སྒྲོལ་མ་དང་འཕགས་པ་སྤྱན་རས་གཟིགས་དང་དེ་ལས་བོད་ཀྱི་མི་སེར་དེ་ཚུ་གཅིག་ཁར་ལུ་ད་ལས་འབྲེལ་ཟེར་མི་རྟེན་འབྲེལ་ཟེར་མི་གཏིང་ཟབ་པོ་ཅིག་ཏེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་གིས་སྦེ་བོད་ཀྱི་རྒྱལ་ཁབ་ནང་ལུ་མི་སེར་དེ་ཚུ་གིས་ད་སྒྲོལ་མ་གི་བསྟོད་པ་21མ་འདོན་ནི་དང་དེ་བཟུམ་སྦེ་གི་ཆོ་ག་ལ་སོགས་པ་བཏང་ནི་ལ་སོགས་པའི་སྒོ་ལས་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ། དེ་ལས་བརྟེན་ཏེ་གིས་སྦེ་ད་རྗེ་བཙུན་སྒྲོལ་མ་དེ་བོད་མི་སེར་ཆ་ཁྱབ་ཀྱིས་རང་རང་སོ་སོ་གི་ཏེ་ཨ་མ་གི་ཚུལ་དུ་བཞག་ཞིནམ་ལས་དེ་ལས་བདེ་སྐྱིད་ཟེར་ན་ཡང་འདྲ་སྐྱིད་སྡུག་ག་ཅི་ར་ཕོག་སྟེ་གིས་འབད་ས་ཅི་རུང་ད་ཡོད་ཚད་ཐམས་ཅད་ད་སྐྱབས་བཅོལ་བའི་གི་ཨ་མ་བཟུམ་ཅིག་ལུ་ཆ་བཞག་ཞིནམ་ལས་ད་རྗེ་བཙུན་སྒྲོལ་མ་ལུ་ཏེ་དེ་སྦེ་གསོལཝ་བཏབ་ནུག། དེ་ལས་བརྟེན་ཏེ་གིས་སྦེ་བོད་རྒྱལ་ཁབ་ནང་ལུ་རྗེ་བཙུན་སྒྲོལ་མ་ལུ་ད་ མཚན་ག་ཅི་བྱུང་ནུག་ཟེར་བ་ཅིན་ཏེ་ཨ་མ་སྒྲོལ་མ་ཟེར་མི་གི་མཚན་འབོད་སྲོལ་ཏེ་བོད་ཀྱི་རྒྱལ་ཁབ་ནང་ལུ་ཏེ་དེ་སྦེ་བྱུང་ནུག་ཟེར་ཞུ་ནི། ཏེ་ཨ་མ་སྒྲོལ་མ་ཟེར་དེ་སྦེ་ཞུ་དགོ་མི་དེ་ད་ཅི་ཞུ་དོ་བཟུམ་སྦེ་བོད་མི་སེར་གྱིས་ཏེ་ད་ཡོད་ཚད་ཐམས་ཅད་ཀྱིས་ཏེ་རྗེ་བཙུན་སྒྲོལ་མ་དེ་ཨ་མ་གི་ཚུལ་དུ་བཞག་ཞིནམ་ལས་གསོལཝ་བཏབ་པ་ལུ་བརྟེན་ཏེ་གི་སྦེ་ཏེ་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། རྒྱུ་མཚན་དེ་ལས་བརྟེན་ཏེ་གི་སྦེ་དེ་ལས་བོད་ཀྱི་རྒྱལ་ཁབ་ནང་ལུ་ད་རྗེ་བཙུན་སྒྲོལ་མ་གི་སྐོར་ལས་ས་ཁྱབ་རྡོ་ཁྱབ་ཏུ་སྦེ་དར་སོང་། དེ་ལས་དར་ཏེ་གི་སྦེ་དེ་ལས་ད་ཆོས་བརྒྱུད་ཡོད་ཚད་ཐམས་ཅད་ནང་ལུ་ད་ཆོས་བརྒྱུད་ལུ་ད་ས་སྐྱ་བཀའ་བརྒྱུད་རྙིང་མ་དགེ་ལུགས་དེ་བཟུམ་སྦེ་གི་ད་ད་རེས་ནངས་པ་འབད་བ་ཅིན་ཇོ་ནང་དེ་བཟུམ་སྦེ་གི་བོན་ཟེར་འདི་ལ་སོགས་པ་གི་ཡོད་ཚད་ཐམས་ཅད་ཀྱི་ཆོས་བརྒྱུད་ཀྱི་ནང་ན་ལས་ཕར་ཡང་ད་རྗེ་བཙུན་སྒྲོལ་མ་ལུ་གསོལཝ་མ་བཏབ་མི་ག་ཡང་མེད། རྗེ་བཙུན་སྒྲོལ་མ་གི་ཕྱག་འཚལ་21མའི་གི་བསྟོད་པ་མ་འདོན་མི་ག་ཡང་མེད། རྗེ་བཙུན་སྒྲོལ་མ་གི་ཆོ་ག་མ་བཏང་མི་ག་ཡང་མེད། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་བོད་རྒྱལ་ཁབ་ནང་ལུ་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི། རྗེ་བཙུན་སྒྲོལ་མ་ལུ་ད་རྗེ་བཙུན་སྒྲོལ་མ་དང་འབྲེལ་བའི་ཆོ་ག་བཏང་ནི། རྗེ་བཙུན་སྒྲོལ་མ་དང་འབྲེལ་བའི་སྒོམ་ཉམས་ལེན་འབད་ནི་ལ་སོགས་པའི་གི་ཏེ་སྐོར་དེ་ལེ་ཤ་ཅིག་ཏེ་དེ་སྦེ་བྱུང་ཞིནམ་ལས་ཏེ་བོད་རྒྱལ་ཁབ་ནང་ལུ་རྗེ་བཙུན་སྒྲོལ་མ་དང་འབྲེལ་བའི་གི་ཏེ་ཆོ་ག་དང་གསོལཝ་འདེབས་དང་21མའི་བསྟོད་པ་ལ་སོགས་པ་ཏེ་བྱུང་རིམ་དེ་ཏེ་དེ་སྦེ་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། ད་དེ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་གི་ཆོས་བརྒྱུད་དེ་ད་བོད་གངས་ཅན་ལས་ཚུར་བརྒྱུད་དེ་འོངམ་ལུ་བརྟེན་ཏེ་ད་བོད་གངས་ཅན་གྱི་ནང་ལུ་ཆོས་བརྒྱུད་ཀྱི་ནང་ལུ་ག་ཅི་ཡོད་མི་དེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་དེ་སྦེ་བརྒྱུད་དེ་འོངམ་མས། དེ་འབད་ནི་དེ་གིས་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ད་རེས་ནངས་པ་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི། འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་ནི། རྗེ་བཙུན་དེ་ལས་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་ནི། དེ་དང་དེ་བཟུམ་སྦེ་གི་ཏེ་ད་ལྷ་ཚོགས་དེ་ཚུ་གསོལཝ་བཏབ་ནི་ལ་སོགས་བོད་གངས་ཅན་གྱི་ལྗོངས་ལུ་ག་ཨིནམ་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་དེ་སྦེ་བྱུང་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ད་རེས་ནངས་པ་མི་སེར་ཡོད་ཚད་ཐམས་ཅད་ཀྱིས་ཏེ་རྗེ་བཙུན་སྒྲོལ་མ་མ་མཁྱེན་མི་ག་ཡང་མེད། འཕགས་པ་སྤྱན་རས་གཟིགས་མ་མཁྱེན་མི་ག་ཡང་མེད། མ་ཎི་བགྱང་མ་ཤེས་མི་ག་ཡང་མེད། ད་ཨ་ནི་འབད་ནི་དེ་གིས་ཏེ་ད་རེས་ནངས་པ་ད་ང་བཅས་ར་གིས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པའི་གི་ལུགས་སྲོལ་བྱུང་ཐངས་ཟེར་ན་ཡང་འདྲ། ད་ང་གོམས་གཤིས་ཟེར་ན་ཡང་འདྲ། དེ་བཟུམ་སྦེ་གི་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་ལ་སོགས་པའི་གི་སྲོལ་ཟེར་ན་ཡང་འདྲ། དེ་ཚུ་ད་བྱུང་བའི་གི་བྱུང་རིམ་དེ་ཚུ་ཏེ་ང་བཅས་བོད་གངས་ཅན་ལས་བརྒྱུད་དེ་གི་སྦེ་ཏེ་བྱུང་བྱུངམ་ཅིག་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་དེ་ད་ང་བཅས་ར་རྗེ་བཙུན་སྒྲོལ་མ་གི་སྐོར་བོད་གངས་ཅན་གྱི་ལྗོངས་ལུ་དར་སྲོལ་བྱུང་ཚུལ་དང་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ག་དེ་སྦེ་བྱུང་ཡི་ག་ད་མདོར་བསྡུས་ཙམ་ཅིག་ཞུ་བ་ཅིན་ད་དེ་སྦེ་ཨིན་པས་ཟེར་ཞུ་ནི་ཨིན་ལགས། ད་དོན་ཚན་དགུ་པ་དེ་ཨིན་པས། ད་དོན་ཚན་དགུ་པ་དེ་ཕན་ཡོན་གྱི་སྐོར་དེ་ཨིན་པས། ད་ཕན་ཡོན་གྱི་སྐོར་དེ་ད་ཕན་ཡོན་གྱི་སྐོར་ཟེརཝ་ད་ལུ་ད་རྗེ་བཙུན་སྒྲོལ་མ་གི་ཕྱག་འཚལ་21མའི་གི་བསྟོད་པ་དེ་མར་འདོན་པ་ཅིན་ཕན་ཡོན་ག་དེ་སྦེ་ར་ཡོདཔ་ཨིན་ན། དེ་བཟུམ་སྦེ་གི་ད་རྗེ་བཙུན་སྒྲོལ་མ་གི་གཟུངས་སྔགས་ད་ང་བཅས་ར་ཨིང་སྐད་ནང་འབད་བ་ཅིན་གི་རིན་ཏཱ་ར། སྒྲོལ་ལྗང་གི་མཚན་གཟུངས་ད་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་ད་ཨ་ནི་དེ་ཚུ་མར་བགྲངས་པ་ཅིན་ད་བསགས་པ་ཅིན་ཕན་ཡོན་དེ་ཚུ་ག་དེ་སྦེ་ར་ཡོདཔ་ཨིན་ན། ད་དེ་ཚུ་གི་སྐོར་དེ་མདོར་བསྡུས་ཙམ་ཅིག་རོབ་ཙམ་ཅིག་མར་ཞུ་གེ་ཟེར་ཞུ་ནི་ཨིན་ལགས། དེ་ཡང་དེ་ད་རྗེ་བཙུན་སྒྲོལ་མ་གི་བསྟོད་པ་21མ་དེ་མར་དོན་དག་འགྲོ་ཚུན་ཅིག་འབད་བ་ཅིན་གཙོ་བོ་ད་སྤྲུལ་གཞི་སྒྲོལ་ལྗང་དང་དེ་ལས་སྤྲུལ་པ་སྒྲོལ་མ་21ཟེར་ཏེ་དེ་སྦེ་ཡོདཔ་སྨོ་ཤིག་ལགས། ད་ཕྱག་འཚལ་21ཁ་ཅིག་ལུ་སྒྲོལ་མ་21ཡོད་ཟེར་སླབ་མས། ཏེ་ཨིན་རུང་དེ་ཚུ་ག་ར་ཚུར་བསྡུ་འོང་པ་ཅིན་གི་རིན་ཏཱ་ར་སྒྲོལ་ལྗང་གི་ནང་ལུ་བསྡུ་འགྱོཝ་ཨིན། ག་ཅི་སྦེ་ཟེར་བ་ཅིན་ད་སྒྲོལ་ལྗང་གིས་སྦེ་སྤྲུལ་ཞིནམ་ལས་ཏེ་གཞན་20པོ་དེ་དེ་སྦེ་སྤྲུལ་ཏེ་གི་སྦེ་བྱུང་བྱུངམ་ཅིག་འབདཝ་ལུ་བརྟེན་ཏེ་ང་བཅས་ར་གིས་ནམ་རྒྱུན་ཕྱག་འཚལ་21མ་རེ་རེ་ལུ་གསོལཝ་བཏབ་མ་ཚུགས་ཏེ་འབད་ས་ཅི་རུང་ད་སྒྲོལ་ལྗང་ད་གི་རིན་ཏཱ་ར་ཁོ་ར་ལུ་གསོལཝ་བཏབ་པ་ཅིན་དེ་གིས་འཐུསཔ་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཕྱག་འཚལ་ད་སྒྲོལ་མ་20གཞན་ག་ཅི་ར་ཡོད་དེ་འབད་ས་ཅི་རུང་དེ་ཚུ་ཆ་ཚང་ག་ར་ད་སྒྲོལ་ལྗང་གི་ནང་ན་ལུ་བསྡུ་འགྱོ་ནི་ཟེར་ན་ཡང་འདྲ། སྒྲོལ་ལྗང་གི་ཐུགས་ལས་ཕར་དབྱེར་མ་མཆིས་པ་ད་གཞན་ལོགས་སུ་མེད་པ་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་གིས་རྗེ་བཙུན་སྒྲོལ་མ་དེ་ཚུ་སྒོམ་པའི་སྐབས་སུ་སྒྲོལ་ལྗང་གི་རིན་ཏཱ་ར་ཁོ་ར་ལུ་གསོལཝ་བཏབ་ཁོ་ར་སྒོམ་དེ་སྦེ་འབད་བ་ཅིན་མ་འཐུསཔ་མེད་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མར་དེ་གི་བསྟོད་པ་དེ་འདོན་འོང་པ་ཅིན་ཕན་ཡོན་ག་ཅི་ཡོདཔ་སྨོ་ཟེར་ཞུ་བ་ཅིན་ད་ཕན་ཡོན་དེ་ད་ཞུ་བ་ཅིན་ཞུ་ཡང་མི་ཚར་ཏེ་ཕན་ཡོན་གནམ་མེད་ས་མེད་བསམ་གྱིས་མི་ཁྱབ་པ་ཅིག་ཨིན་པས་ཟེར་ཞུ་ནི། ཨིན་ཏེ་གི་འབད་ས་ཅི་རུང་ད་མདོར་བསྡུས་ཙམ་ཅིག་མར་ཞུ་བ་ཅིན་ད་ཕྱག་འཚལ་སྒྲོལ་མ་21མའི་གི་བསྟོད་པ་དེ་མར་འོག་ལུ་ད་ཕན་ཡོན་ད་21གི་བསྟོད་པ་དེ་འགྲོ་ཚར་བའི་གི་ཤུལ་ལས་མར་འོག་ལུ་ད་རྗེ་བཙུན་སྒྲོལ་མ་གི་ཕན་ཡོན་ཅིག་ཡོད་ལགས། དེ་ནང་ལུ་སངས་རྒྱས་རྣམ་པར་སྣང་མཛད་ཀྱིས་གསུངས་པའི་གི་རྒྱུད་ནང་ལུ་ར་དཔེར་ན་ག་དེ་སྦེ་གསུངས་དོ་ཟེར་བ་ཅིན་ གཉིས་གསུམ་ལྡན་དང་མངོན་པར་བརྗོད་ན། བུ་འདོད་པས་ནི་བུ་ཐོབ་འགྱུར་ཞིང་། ནོར་འདོད་པས་ནི་ནོར་རྣམས་ཉིད་ཐོབ། འདོད་པ་ཐམས་ཅད་ཐོབ་པར་འགྱུར་ལ། བགེགས་རྣམས་མེད་ཅིང་སོ་སོར་འཇོམས་གྱུར་ཅིག་ཟེར། ད་ཨ་ནི་བཟུམ་གྱི་ཚིག་ཅིག་དེ་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། སྒྲོལ་མའི་གི་བསྟོད་པའི་གི་ཕན་ཡོན་ནང་དུ་ཨ་ར། ད་ཨ་ནི་འབདཝ་ད་ལུ་ཕན་ཡོན་འདི་ག་ཅི་སྨོ་ཟེར་བ་ཅིན་བུ་འདོད་པས་ནི་བུ་ཐོབ་འགྱུར་ཞིང་ཟེར། ད་རང་གིས་རང་ལུ་བུ་དགོ་པ་ཅིན་བུ་ཐོབ་ཟེར། དེ་བཟུམ་སྦེ་གི་རྒྱུ་ནོར་ལོངས་སྤྱོད་དགོ་པ་ཅིན་རྒྱུ་ནོར་ལོངས་སྤྱོད་ཡང་ཐོབ་ཟེར། དེ་གིས་མ་ཚད་པར་རང་རང་སོ་སོ་གི་འདོད་པ་ཐམས་ཅད་ཐོབ་པར་འགྱུར་ཟེར། ད་རང་སོ་སོ་གི་འདོད་པ་ག་ཅི་ཡོདཔ་ཨིན་ན་དེ་ཚུ་ཐོབ་པར་འགྱུར་བས་ཟེར། འདོད་པ་ཐམས་ཅད་འགྲུབ་པ་གིས་མ་ཚད་པར་བགེགས་རྣམས་མེད་ཅིང་སོ་སོར་འཇོམས་གྱུར་ཅིག་ཟེར་ག་ལས་ད་སོ་སོ་ལུ་གནོད་པ་རྐྱབ་མི་གི་གདོན་བགེགས་རིགས་ཕྱི་ནང་གསང་གསུམ་གྱི་བགེགས་རིགས་སྟོང་ཕྲག་80་ལ་སོགས་པ་ཐམས་ཅད་འཇོམས་ཚུགས་པའི་གི་ཕན་ཡོན་ད་དེ་སྦེ་ཡོད་ཟེར། དེ་སྦེ་གསུངས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་གསུངས་དོ་བཟུམ་སྦེ་ཏེ་ང་བཅས་ར་ལུ་བུ་འདོད་པ་ལ་བུ། ནོར་འདོད་པ་ལ་ནོར། འདོད་པ་ཐམས་ཅད་ཡོངས་སུ་འགྲུབ། དེ་ལས་གདུག་པ་ཐམས་ཅད་རང་སར་ཞི་བའི་གི་ཕན་ཡོན་བསམ་གྱིས་མི་ཁྱབ་པ་ཅིག་ད་ཡོདཔ་སྦེ་ཏེ་དེ་སྦེ་གསུངས་ཏེ་གི་ཡོདཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ད་སྒྲོལ་མ་21་གི་སྒོ་ལས་སྦེ་ད་ཚེ་སྒྲུབ་དེ་བཟུམ་སྦེ་གི་བར་ཆད་བཟློག་པ། བདུད་ཀྱི་རིགས་གདུག་པ་སྒྲོལ་མ་གཡུལ་བཟློག་ལ་སོགས་པ། ཚོགས་བསགས་བྱེད་པའི་གི་མཎྜལ་བཞི་དང་སྟོང་མཆོད་ལ་སོགས་པ། དེ་བཟུམ་སྦེ་ནོར་སྒྲུབ་དང་རླུང་རྟ་སྤེལ་བའི་གི་རླུང་རྟ་དེ་ཚུ་གི་ལེ་ཤ་ཅིག་དེ་སྦེ་ཡོདཔ་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་དོ་བཟུམ་ཅིག་འབད་བ་ཅིན་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཅིག་དེ་སྦེ་འདུག། ད་ལྷག་པར་དུ་ཏེ་ད་ཚུར་མདོར་བསྡུས་བཞག་པ་ཅིན་ཏེ་ང་བཅས་ར་གདོན་གྱི་བགེགས་རིགས་ཐམས་ཅད་ཕར་འཇོམས་པར་བྱེད་པ། རང་གི་འདོད་པ་ཐམས་ཅད་ཡོངས་སུ་འགྲུབ་པར་བྱེད་པ། དེ་ལས་ངན་སོང་གསུམ་ལས་ཡང་གྲོལ་ཐུབ་པའི་གི་ཕན་ཡོན་ཏེ་བསམ་གྱིས་མི་ཁྱབ་པ་ཅིག་དེ་སྦེ་གསུངས་ཏེ་གི་སྦེ་འདུག། ད་དེ་ཚུ་རེ་རེ་སྦེ་ཞུ་བ་ཅིན་ཞུ་ཡང་མི་ཚར་ཡ། ཏེ་ད་ཨ་ནི་འབདཝ་ད་ལུ་ཚུར་མདོར་བསྡུས་ཏེ་ཞུ་བ་ཅིན་ད་ཅི་ཞུ་དོ་བཟུམ་སྦེ་རང་གི་འདོད་པ་ཐམས་ཅད་ཡོངས་སུ་འགྲུབ་པ། གདོན་དང་བགེགས་རིགས་ཐམས་ཅད་འཇོམས་པར་བྱེད་པ། ངན་སོང་གསུམ་ལས་ཡང་གྲོལ་ཐུབ་པ་ལ་སོགས་པའི་གི་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཅིག་འདུག། ད་ཨ་ནི་དེ་ཚུ་ཐུགས་ཁར་བསྣམས་ཞིནམ་ལས་ཏེ་ནམ་རྒྱུན་དུ་རྗེ་བཙུན་སྒྲོལ་མ་ལུ་ད་གསོལཝ་བཏབ། རྗེ་བཙུན་སྒྲོལ་མ་ལུ་སྒོམ། རྗེ་བཙུན་སྒྲོལ་མ་ལུ་དད་པ། ད་རྗེ་བཙུན་སྒྲོལ་མ་སེམས་ཁར་ཡིད་ལ་བཞག་ནས་ད་དེ་སྦེ་འབད་བ་ཅིན་ཏེ་རང་གི་མི་ཚེ་གི་ནང་ན་ལུ་ཚེ་ད་ལྟ་དང་ཚེ་ཕྱི་མ་གཉིས་ཀ་ལུ་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོདཔ་དེ་ཏེ་དོགས་པ་རྩ་དང་ཕུ་ལས་ར་མིན་འདུག། ཏེ་ན་བུ་གིས་ཡང་ད་ང་གིས་ཞུ་དོ་བཟུམ་སྦེ་ཡིད་ཆེས་བློ་གཏད་ཀྱི་ཐོག་ལས་དེ་སྦེ་མཛད་གནང་པ་ཅིན་ཏེ་དེ་སྦེ་ཏན་ཏན་ཕན་ཡོན་བསམ་གྱིས་མི་ཁྱབ་པ་འབྱུང་ནི་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་དོན་ཚན་དགུ་པ་ད་ཕན་ཡོན་གྱི་སྐོར་དེ་ད་དེ་སྦེ་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། དེ་ལས་སང་ནངས་པ་གནངས་ཚེ་དོན་ཚན་10་པ་དེ་ཏེ་ག་ཅི་ཨིན་ན་བདུན་ཕྲག་ཤུལ་མ་གི་ནང་ལུ་ཕུལ་འོང་། ཏེ་གཟིགས་ཏེ་ར་བཞུགས་གནང་ཟེར་ཞུ་ནི་དང་འབྲེལ་ཏེ་ཏེ་རང་གིས་གཟིགས་པའི་གི་ཁར་ལུ་གློག་བརྙན་ཐུང་ཀུ་དེ་གཞན་དང་གཞན་ལུ་ཡང་དུམ་གྲ་རེ་སྤེལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།